ཐབས་མཁས་ཐུགས་རྗེས་ཤཱཀྱའི་རིགས་སུ་འཁྲུངས། གཞན་གྱིས་མི་ཐུབ་བདུད་ཀྱི་དཔུང་འཇོམས་པ། གསེར་གྱི་ལྷུན་པོ་ལྟ་བུར་བརྗིད་པའི་སྐུ། ཤཱཀྱའི་རྒྱལ་པོའི་ཞབས་ལ་ཕྱག་བགྱིའོ། ཞེས་མཆོད་པར་བརྗོད་པས་དགེ་ལེགས་ཀྱི་ལམ་ཡངས་པོར་ཕྱེ་སྟེ། འདིར་གང་ཞིག་ཞུ་བར་བྱ་ན། ད་བྱམས་པ་དང་སྙིང་རྗེ་བྱང་ཆུབ་སེམས་ཀྱི་ཁྲིད་ཀྱི་སྐོར་ལས་ཞུ་བའི་སྐབས་སུ་ཨིན། ད་དེ་ནང་ལུ་དང་པོ་བྱམས་པ། བྱམས་པ་ནང་ལུ་ད་དབྱེ་བ་དང་བྱམས་པ་སྒོམ་ཚུལ། དེ་ནས་གཉིས་པ་ནང་ལུ་ད་སྙིང་རྗེ་དང་དེ་ལས་སྙིང་རྗེའི་དབྱེ་བ་དང་སྙིང་རྗེ་སྒོམ་ཚུལ། ད་དེ་ནང་ལས་སྙིང་རྗེ་གི་དབྱེ་བ་དང་དེ་ཚུ་ཞུ་ཚར་ཡི། ད་ད་རེས་ད་བྱམས་པ་སྒོམ་ཚུལ། ད་བྱམས་པ་སྒོམ་ཚུལ་ཟེར་བའི་སྐབས་ལུ་ཡང་ད་ཁ་ཙ་ཁ་ཉིནམ་གི་འཕྲོ་མཐུད་ནང་ལུ། ད་ཁ་ཙ་ཁ་ཉིནམ་ནང་ལུ་ཞུ་ནི་བརྗེད་སོ་ནུག། སྤྱིར་བཏང་གི་ང་བཅས་ཀྱིས་བྱམས་པ་འབད་རུང་འདྲ་སྙིང་རྗེ་འབད་རུང་འདྲ་ད་དེའི་སྐབས་དེ་ནང་ལུ་དཔེར་ན་ད་ལྟོ་ནཱ་སྙིང་རྗེ་བཟུམ་ཅིག་འབད་བ་ཅིན་སྙིང་རྗེ་གི་སྐབས་དེ་ནང་ལུ་ང་བཅས་ཀྱིས་འདུན་པ་དང་འབྲེལ་བ། སེམས་བསྐྱེད་དང་འབྲེལ་བ། དེ་ནས་སྨོན་ལམ་དང་འབྲེལ་བ་ཟེར་ནི་འབྲེལ་བ་གསུམ་ནི་ཁག་ཆེ། ད་དེ་ཡང་ག་དེ་སྦེ་འབྲེལ་བ་ག་དེ་སྦེ་ཟེར་བ་ཅིན་དང་པོ་འདུན་པ་དང་འབྲེལ་བ་བཟུམ་ཅིག་བཤད་པ་ཅིན། འགྲོ་བ་རིགས་དྲུག་གི་གནས་ནང་ལུ་འཁྱམས་ཏེ་ཡོད་པའི་གི་ད་འགྲོ་བ་རིགས་དྲུག་ཟེརཝ་ད་མ་མཁྱེན་མི་འོང་། ངན་སོང་གསུམ་དང་བདེ་འགྲོ་གསུམ། ཨ་ནི་འདི་འགྲོ་བ་རིགས་དྲུག་གི་གནས་ཨིན། འགྲོ་བ་རིགས་དྲུག་གི་གནས་ནང་ལུ་འཁྱམས་ཏེ་ཡོད་པའི་གི་སེམས་ཅན་དེ་ཚུ་ད་ཁ་ཙ་ཁ་ཉིནམ་ཞུ་དོ་བཟུམ་སྦེ་ར་རང་གི་ཕ་མ་མ་གྱུར་པ་གཅིག་ཀྱང་མེད། ད་ཕ་མ་གྱུར་པའི་གི་སེམས་ཅན་དེ་ཚུ་ད་འགྲོ་བ་སེམས་ཅན་ཐམས་ཅད་སྡུག་བསྔལ་དང་བྲལ་བར་གྱུར་ཅིག་ཟེར། ཁོང་ད་ལྟོ་འབྲས་བུ་སྡུག་བསྔལ་ལུ་ལོངས་སྤྱོད་དེ་ཡོད་མི་གི་སྡུག་བསྔལ་དེ་དང་བྲལ་བར་གྱུར་ཅིག་ཟེར། འབྲས་བུ་སྡུག་བསྔལ་དེ་མྱོང་ཡས་ཀྱི་རྒྱུ་དེ་ལས་དང་ཉོན་མོངས་པ་ཨིན། རྒྱུ་ལས་དང་ཉོན་མོངས་པ་ལ་བརྟེན་ཞིནམ་ལས་འབྲས་བུ་སྡུག་བསྔལ་མྱོང་ཨིན། སྡུག་བསྔལ་གྱི་རྒྱུ་ལས་དང་ཉོན་མོངས་པ་དེ་ཚུ་དང་བྲལ་བར་གྱུར་ཅིག་ཟེར། བྲལ་ཟེར་བ་ཅིན་ང་བཅས་ར་གི་ད་ཕལ་སྐད་ནང་ལུ་བཟུམ་ཅིག་འབད་བ་ཅིན་ཁ་བྱེ་བཅུག་ཅིག་ཟེར་གྱི་སྨོན་ལམ་བཟུམ་ཅིག་ཨིན་མས། ད་ཁ་བྱེ་བར་གྱུར་ཅིག་ཟེར། ཕ་མ་གྱུར་པའི་གི་སེམས་ཅན་དེ་ཚུ་འབྲས་བུ་སྡིག་པ་དང་སྡུག་བསྔལ་ད་དེ་ཚུ་ལས་ང་གིས་སྐྱབས་འབད་ནི་ཨིན་ཟེར་ནི་ཡོད་གི་མནོ་བསམ། ཁོང་ཆ་ཁྱབ་འབྲས་བུ་སྡུག་བསྔལ་མྱོང་སའི་གི་ས་གོ་སྡུག་བསྔལ་གྱི་གནས་འཁོར་བ་དེ་ནང་ལས་ང་གིས་ཡར་འདྲེན་ཞིནམ་ལས་སངས་རྒྱས་ཀྱི་གོ་འཕང་བཀོད་ནི་ཨིན་ཟེར་མནོ་མི་གི་ད་འདྲེན་པར་བྱ་ཟེར་ཨ་ནི་བཟུམ་གྱི་མནོ་བསམ་བཏངམ་བཟུམ་ཅིག་འབད་བ་ཅིན་དེ་ལུ་འདུན་པ་དང་འབྲེལ་བ་ཟེར་གོ་ནི། ད་འདུན་པ་དང་འབྲེལ་བ་ཟེར། དེ་ལས་ཁོང་ཆ་ཁྱབ་སྡུག་བསྔལ་དེ་དང་ཁ་བྱེ་ཞིནམ་ལས་འབད་ཞིནམ་ལས་ཁ་བྲལ་ཏེ་འབད་ཞིནམ་ལས་ཡར་སངས་རྒྱས་ཀྱི་གོ་འཕང་། འཁོར་བ་ནང་གི་སེམས་ཅན་དེ་ཚུ་འབྲས་བུ་སྡུག་བསྔལ་མྱོང་སྟེ་ཡོད། འབྲས་བུ་སྡུག་བསྔལ་གྱི་རྒྱུ་མི་དགེ་བ་ལུ་སྤྱོད་དེ་ཡོད། ད་དེ་དང་ཁ་བྱེ་ཞིནམ་ལས་འབྲས་བུ་ཡར་སངས་རྒྱས་ཀྱི་གོ་འཕང་བཀོད་ནི་ཨིན་ཟེར་མནོ་ཡི་གི་མནོ་བསམ་བཏངམ་བཟུམ་ཅིག་འབད་བ་ཅིན་ཁོང་ཁ་བྱེ་ནི་གི་མནོ་བསམ་བཏང་བ་ཅིན་དེ་ལུ་སེམས་བསྐྱེད་ཟེར་སླབ་པས། ད་བྲལ་བར་འགྱུར་བར་བྱའོ་སྙམ་པ་སེམས་བསྐྱེད་ཟེར། དེ་ལས་ང་བཅས་ཀྱིས་སྡུག་བསྔལ་མྱོང་སྟེ་ཡོད་པའི་གི་སེམས་ཅན་དེ་ཚུ་སྡུག་བསྔལ་དེ་ཚུ་དང་གཅིག་ཁར་ལུ་ཁ་བྱེ་བཅུག་ཅིག་ཟེར་ཨ་ནི་བཟུམ་གྱི་མནོ་བསམ་བཏངམ་བཟུམ་ཅིག་འབད་བ་ཅིན་དེ་ལུ་སྨོན་པ་དང་འབྲེལ་བ་ཟེར་སླབ་པས། དཔེར་ན་ད་ལྟོ་ནཱ་ལུ་དམིགས་ཡུལ་རང་གི་ཕ་མ་གིས་གྱུར་པའི་གི་སེམས་ཅན་དེ་ཚུ་ག་ར་སྡུག་བསྔལ་མྱོང་ས་མཐོངམ་བཟུམ་ཅིག་འབད་བ་ཅིན་ད་སྡུག་བསྔལ་ཟེརཝ་ད་ལུ་ད་ང་བཅས་ར་མི་བཟུམ་ཅིག་ལུ་སྐྱེ་རྒ་ན་འཆི་གི་སྡུག་བསྔལ། དེ་བཟུམ་སྦེ་དུད་འགྲོ་དེ་ཚུ་ལུ་བླུན་རྨོངས་སྐྱེ་འཆི་གི་སྡུག་བསྔལ་ཟེར། ད་གཞན་དང་གཞན་འདི་ད་ལྟོ་ང་བཅས་ཀྱིས་དམྱལ་བ་གི་སྡུག་བསྔལ་དེ་ཚུ་ལོ་རྒྱུས་ཙམ་ཅིག་ཤེས་པ་མ་གཏོགས་དངོས་སུ་མཐོང་ནི་མེད། ཨ་ནི་འབདཝ་ད་ལུ་ད་ལྟོ་ང་བཅས་ཀྱི་མིག་གིས་མཐོང་ནི་འདི་འགྲོ་བ་རིགས་དྲུག་གི་ནང་ནས་དུད་འགྲོ་གི་རིགས་སུ་གྱུར་པ་ཚུ་དང་ང་བཅས་ཀྱི་འགྲོ་བ་མི་དེ་ཚུ་ཨིན། འགྲོ་བ་མི་རིགས་གྱུར་པ་དང་དུད་འགྲོ་དེ་ཚུ་ལུ་སྡུག་བསྔལ་ག་དེམ་ཅིག་མྱོང་སྟེ་ཡོད་ག། སྡུག་བསྔལ་དེ་དང་ཁ་བྱེ་བཅུག་ཅིག་ཟེར་ནི་མནོ་བསམ་བཏངམ་བཟུམ་ཅིག་འབད་བ་ཅིན་དེ་ལུ་སྨོན་ལམ་དང་འབྲེལ་བ་ཟེར། ད་འདུན་པ་དང་སེམས་བསྐྱེད་དང་སྨོན་ལམ་དེ་གསུམ་གང་རུང་གི་ཐོག་ལས་འབད་ཞིནམ་ལས་རང་གིས་མནོ་བསམ་བཏང་མི་དེ་སེམས་ཅན་དེ་ཚུ་གི་ད་སྡུག་བསྔལ་དང་བྲལ་འབྲས་བུ་བདེ་བ་ཐོབ་བཅུག་ཟེར་མི་དེ་རང་གིས་སྨོན་ལམ་ཙམ་བཏབ་པ་ཙམ་ཅིག་གིས་མི་བཏུབ་པས། རང་གི་ནུས་པ་དེ་ཙམ་ཅིག་མེད་པ་ཅིན་ད་དཀོན་མཆོག་གིས་དེ་གི་མཐུན་འགྱུར་མཛད་ཟེར། ད་དཀོན་མཆོག་གསུམ་གྱིས་དེ་ལུ་རྒྱབ་མཛད་སྦེ་འབད་ཞིནམ་ལས་ད་ཕ་མ་སེམས་ཅན་དེ་ཚུ་ལུ་ཕན་ཐོགས་བཅུག་ཟེར་མནོ་བསམ་ད་སྤྱིར་བཏང་གི་ཨ་ནི་སྦེ་སྒོམ་དགོཔ་ཨིན་པས། ད་སྙིང་རྗེ་སྒོམ་པའི་སྐབས་སུ། ད་བྱམས་པ་སྒོམ་རུང་འདྲ་སྙིང་རྗེ་སྒོམ་རུང་འདྲ་རང་གིས་མ་མ་ཟེར་མ་རྐྱངམ་ཅིག་གཙོ་བོ་བཏོན་ཏེ་ད་ཞུ་དེ་སྦེ་ཞུ་སྟེ་ཡར་སོངམ་མ་གཏོགས་ཅིག་མ་པ་ཁ་ཙ་ཁ་ཉིནམ་ད་ལས་ཞུ་དོ་བཟུམ་ཨིན། ཨའི་རྐྱངམ་ཅིག་བཀའ་དྲིན་ཆེཝ་མེན་མ་ཤེས་ན་ཨ་པ་དེ་བཀའ་དྲིན་ཆེ། ད་སེམས་ཅན་ག་ར་ལུ་བྱམས་པ་སྒོམ་པའི་སྒང་ལས་རང་གི་ཕ་ལ་སོགས་པའི་གི་ཨ་པ་ལ་སོགས་པའི་གི་རང་གི་གཉེན་ཉེ་བོ་དེ་ཚུ་དང་དེ་བཟུམ་སྦེ་ཐ་མལ་པ་འབྲེལ་བ་ཅན་ཟེར། རང་གི་ཨའི་ཡང་མེན་ཨ་པ་ཡང་མེན་སྤུན་ཆ་ཡང་མེན་གཉེན་དང་གྲོགས་ཡང་མེན་མེན་དེ་འབད་ས་ཅིག་རུང་ད་རིགས་དྲུག་གི་ས་གོ་ནང་ལུ་ཆ་མེད་ཀྱི་སེམས་ཅན་གཞན་དང་གཞན་དེ་ཚུ་ག་ར་ད་དངོས་སུ་སྡུག་བསྔལ་དུ་མ་ཅིག་སྡུག་བསྔལ་རྣམ་པ་སྣ་ཚོགས་ཅིག་གི་སྡུག་བསྔལ་མྱོང་སྟེ་ཡོད་མི་གི་སེམས་ཅན་དེ་ཚུ་ལུ། འབྲས་བུ་སྡུག་བསྔལ་མྱོང་སྟེ་ཡོད་མི་གི་སེམས་ཅན་དེ་ཚུ་ལུ་སྙིང་རྗེ་སྒོམ་དགོ། འབྲས་བུ་སྡུག་བསྔལ་མྱོང་ཡས་ཀྱི་རྒྱུ་མི་དགེ་བ་དཔེར་ན་སྲོག་བཅད་པ་ལྟ་བུ་མ་བྱིན་པ་ལེན་པ་ལྟ་བུ་ད་སེམས་ཅན་གཞན་གྱི་སྲོག་བཅད་ནི་ཨརཝ་རྐྱབ་ནི་ཤོབ་རྐྱབ་ནི་དེ་བཟུམ་སྦེ་གི་ད་སངས་རྒྱས་ཀྱི་བསྟན་པ་ལུ་གནོད་པ་བཀལ་བ་ལ་སོགས་པའི་གི་འགྲོ་བ་སེམས་ཅན་གྱི་བདེ་སྐྱིད་འཕྲོག་པ་ལ་སོགས་པ་ད་དེ་བཟུམ་སྦེ་ལཱ་ངན་པ་རྣམ་པ་སྣ་ཚོགས་ཅིག་འབད་མི་དེ་ཚུ་ལུ་ཡང་ད་ང་བཅས་ཀྱིས་མ་པ་ལྟ་ན་ལུ་ང་བཅས་ཀྱིས་མཐོངམ་ཙམ་ཅིག་ང་བཅས་ཞེ་སྡང་སྐྱེས་ཏེ་འོང་པས། ཙིགཔ་ཟ་སྟེ་འོང་པས། ངོ་མ་དེ་ང་བཅས་ཀྱིས་ཁོང་ལུ་སྙིང་རྗེ་སྐྱེ་དགོ་པས། སྙིང་རྗེ་ག་ཅི་སྦེ་སྐྱེ་དགོཔ་སྨོ་ཟེར་བ་ཅིན་ད་ཁོང་གིས་རྒྱུ་མི་དགེ་བ་བསགས་དོ། རྒྱུ་མི་དགེ་བ་བསགས་པ་ལ་བརྟེན་ཞིནམ་ལས་མ་འོངས་པ་ནང་ལུ་ཁོང་འབྲས་བུ་སྡུག་བསྔལ་མྱོང་ནི་ཨིན་པས་ཟེར། ད་དེ་ལུ་ང་བཅས་ཀྱིས་སྙིང་རྗེ་སྒོམ་དགོ། ད་ཨ་ནི་བཟུམ་མའི་སྙིང་རྗེ་དེ་ང་བཅས་ཀྱིས་དེ་འཕྲོ་ལས་སྒོམ་མི་ཚུགས། ང་བཅས་ཕྲང་ཕྲང་ས་ར་ཙིགཔ་ཟ་སྟེ་འོང་། དཔེར་ན་མི་གཅིག་གིས་སེམས་ཅན་ཅིག་སྲོག་བཅད་པ་ཅིན་ཨ་ནི་སྲོག་བཅད་པའི་མི་འདི་ལུ་ང་བཅས་ཀྱིས་ཙིགཔ་ཟ་སྦེ་སྡོད་འོང་། དོན་དུ་ང་བཅས་ཀྱིས་ཁོང་ལུ་སྙིང་རྗེ་སྒོམ་དགོ་པས། ད་ཁོང་འབྲས་བུ་སྡུག་བསྔལ་མྱོང་ནི་གི་རྒྱུ་གྲུབ་ཚརཝ་ཨིན་པས། ཁོ་ལུ་ཨིན་ཅི་མིན་ཅི་སྲོག་ལན་འཇལ་དགོ་པས། ཁོ་དམྱལ་བ་ནང་ལུ་རྣམ་སྨིན་ནང་ལུ་སྡུག་བསྔལ་མྱོང་དགོ་པས། དེ་ལས་དེ་བཟུམ་སྦེ་ཞིནམ་ལས་ད་ལྟོ་ང་བཅས་ར་གི་ལྟ་སྣང་ལུ་དགྲ་ཨིན་པས་ཟེར་གདོན་ཨིན་པས་ཟེར་འདྲེ་ཨིན་པས་ཟེར་བགེགས་ཨིན་པས་ཟེར་ཨ་ནི་བཟུམ་སྦེ་འོང་ནི་ཡོད། ད་དེ་ཚུ་ཡང་མནོ་བསམ་བཏང་སྟེ་བལྟ་བ་ཅིན་ད་ང་བཅས་ར་གི་འཁོར་བ་ཐོག་མ་མེད་ནས་དེ་གི་ཚེ་རབས་སྔ་མ་རྣམས་སུ་རང་གི་ཕམ་མ་འབདཝ་འདི་ག་ཡང་མེད་ཟེར། ཕམ་འབད་བའི་སྐབས་སུ་ཚར་གཅིག་ཕམ་འབདཝ་མེན་པར་ཞིནམ་ལས་ལན་གྱངས་ཁ་མ་ཆོདཔ་ཅིག་གི་བར་ན་ལུ་ཏེ་རང་གི་ཕམ་འབད་དེ་འོང་འོང་ཟེར། རང་གི་ཨའི་འབད་འབདཝ་འོང་། རང་གི་ཨ་པ་འབད་འབདཝ་འོང་ཟེར། ད་ཨ་ནི་དེ་ཚུ་ཕན་དེ་ལས་ཁོང་གིས་རང་གི་ཕམ་འབད་བའི་སྐབས་སུ་ད་ལྟོ་གི་ཕམ་བཟུམ་སྦེ་ར་ཏེ་ཁོང་གིས་ང་བཅས་ལུ་གནམ་མེད་ས་མེད་ཕན་སྦོམ་སྦེ་བཏགས་བཏགསཔ་འོང་ཟེར། ཨ་ནི་བཟུམ་སྦེ་མནོ་བསམ་བཏང་ཞིནམ་ལས་དེ་ལས་སེམས་ཅན་ག་ར་ལུ་ང་བཅས་ཀྱིས་སྙིང་རྗེ་སྒོམ་དགོ་ཟེར། ད་ལྟོ་ང་བཅས་ཀྱི་གཉེན་ཨིན་པས་ཟེར་གྲོགས་ཨིན་པས་ཟེར་ཨའི་ཨིན་པས་ཨ་པ་ཨིན་པས་ཕོ་རྒནམ་ཨིན་པས་ནུ་གཅུང་ཨིན་པས་ཨ་ཞེ་ཨིན་པས་སྲིངམོ་ཨིན་པས་ཟེར། དེ་བཟུམ་སྦེ་ད་ཕྱི་ཁ་ལས་ང་བཅས་ར་གི་མིག་གིས་མ་མཐོང་པའི་གི་རིས་སུ་ཆད་པ་དགྲ་ཨིན་པས་ལོ་གདོན་ཨིན་པས་ལོ་བགེགས་ཨིན་པས་ལོ་ཟེར། ང་བཅས་ར་གི་འགྲོ་བ་ད་དངོས་སུ་མཐོང་མི་གི་དེ་ལས་གཟུགས་ཅན་གྱི་དགྲ་ལ་སོགས་པ་ད་ག་དེམ་ཅིག་ཡོད་དེ་འབད་ས་ཅི་རུང་དེ་ཚུ་ག་ར་ལུ་ང་བཅས་ཀྱིས་སྙིང་རྗེ་སྒོམ་དགོ་པས། ང་བཅས་ཀྱིས་སྙིང་རྗེ་མ་སྒོམ་བཟུམ་ཅིག་འབད་བ་ཅིན་དེ་ཡང་མི་བཏུབ་པས། དེ་ཚུ་ང་བཅས་ཀྱིས་ད་ལྟོ་ལུ་དེ་ཚུ་ག་ར་རང་ལུ་བཀའ་དྲིན་ཆེ་དྲགས་རང་གི་ཚེ་རབས་སྔ་མ་རྣམས་སུ་རང་ལུ་ཆ་རོགས་འབད་མི་ཙང་ཙང་འོང་། ད་ལྟོ་ང་བཅས་ཀྱིས་ཁོང་རང་གི་གཉེན་ཨིནམ་མ་ཤེས་མི་དེ་ང་བཅས་ཀྱི་སེམས་འཁྲུལ་པའི་དབང་གིས་འབད་ཞིནམ་ལས་ངོ་མ་ཤེས་པས། དཔེ་བཞག་བཟུམ་ཅིག་འབད་བ་ཅིན་ང་བཅས་ར་གི་འགྲོ་བ་མི་ད་ཨའི་གཅིག་གི་ཨ་ལུ་བུ་གཉིས་ཡོདཔ་བཟུམ་ཅིག་སྦེ་ད་དེ་ཚུ་ཆུང་ཀུ་སྒང་ལས་ཁ་འབྱལ་ཡུན་རིངམོ་སྦེ་ཡར་སོང་། ནམ་ཅིག་གི་ཚེ་ངོ་མ་ཤེས་པར་དེ་ལས་གཅིག་གཅིག་གི་དགྲ་འཇམ་ཤོས་སྦེ་ཡར་སོང་བཟུམ་ཅིག་འབད་བ་ཅིན་དོན་དག་ངོ་མ་དེ་ཁོང་གཉིས་སྤུན་ཆ་ཨིན། ནམ་ཅིག་གི་ཚེ་ངོ་ཤེས་པ་ཅིན་དེ་ལས་ཁོང་ཧེ་མ་གི་ལཱ་དེ་ཚུ་འཛོལ་བ་ཨིན་པས་ཟེར་འགྱོད་པ་སྐྱེ་འོང་། ཨ་ནི་སྔོན་མ་གི་ལཱ་འཛོལ་བ་དེ་འཁྲུལ་པ་ཨིན། རང་གི་ཕོ་རྒནམ་དང་ནུ་གཅུང་ཨིནམ་གཅིག་གིས་གཅིག་ངོ་མ་ཤེས་པའི་གི་འཁྲུལ་པ་དེ་ལུ་བརྟེན་ཞིནམ་ལས་འབད་བྱུངམ་ཨིན། དཔེ་ཨ་ནི་བཟུམ་སྦེ་ཞིནམ་ལས་ད་ལྟོ་ང་བཅས་ཀྱིས་དགྲ་དང་གདོན་བགེགས་ཟེར་རྩིས་མི་དེ་ཚུ་ག་ར་ང་བཅས་ར་གི་སེམས་འཁྲུལ་པའི་དབང་གིས་འབད་ཞིནམ་ལས་ངོ་མ་ཤེས་པ། སེམས་ཅན་ཐམས་ཅད་ཕ་མ་ཨིནམ་ངོ་མ་ཤེས་པའི་གི་རྐྱེན་དེ་ལུ་བརྟེན་ཏེ་བྱུངམ་ཨིན་ཟེར། ད་སྔོན་མ་ང་བཅས་ར་རྗེ་བཙུན་མི་ལ་གི་སློབ་མ་ཅིག་གིས་ད་སློབ་མ་དེ་གི་མཚན་དེ་ང་དྲན་ཡང་མ་ཚུགས། མ་གོ་མ་རིག་འཁྲུལ་དང་གསུམ། འཇིག་རྟེན་འདི་ན་མཚང་རེ་ཆེ་ཟེར་གསུངས་ཏེ་འདུག་པ། ང་བཅས་ར་གིས་མ་ཤེས་མ་མཐོང་པའི་གི་སྐྱོན་འདི་ཨ་ནི་འཇིག་རྟེན་ནང་ལུ་སྐྱོན་སྦོམ་ཤོས་ཅིག་ཨིན་ཟེར། ད་ཨ་ནི་ང་བཅས་ཀྱིས་ག་ཅི་མ་ཤེས་མ་ཟེར་བ་ཅིན་རང་གི་སེམས་འཁྲུལ་པའི་དབང་གིས་འབད་ཞིནམ་ལས་སེམས་ཅན་ཐམས་ཅད་ཕ་མ་ཨིནམ་ངོ་མ་ཤེས་པ་ཡོད། ང་བཅས་ཀྱིས་དགྲ་དང་བགེགས་ཟེར་ང་བཅས་ཀྱིས་སོ་སོ་ཅིག་འབད་ཞིནམ་ལས་ཏེ་དེ་ལུ་མི་འབད་དགུ་འབད་སྣ་ཚོགས་ཅིག་འབད་དེ་ཚུ་ཕམ་ཉེས་བཏང་ནི་གི་མནོ་བསམ་བཏང་སྦེ་ཡོད། ད་དེ་ལུ་ང་བཅས་ཀྱིས་སྙིང་རྗེ་སྒོམ་དགོ་ཟེར་མས། ད་མདོར་བསྡུ་བ་ཅིན་དང་པོ་རང་གི་ཨའི་ལུ་སྙིང་རྗེ་སྒོམ་ནི། དེ་ལས་ཨ་པ་དེ་ལས་གཉེན་ཉེཝ་དེ་ཚུ་ལུ་སྙིང་རྗེ་སྒོམ་ནི། དེ་ལས་རིམ་གྱིས་འབད་ཞིནམ་ལས་ཁ་སྤོ་ཡི་སྤོ་ཡི་འབད་ཞིནམ་ལས་འགྲོ་བ་རིགས་དྲུག་གི་སེམས་ཅན་དེ་ཚུ་ལུ་ག་ར་ལུ་སྙིང་རྗེ་སྒོམ་ནི། ཐ་ན་རང་ལུ་གནོད་པའི་གི་དགྲ་དང་གདོན་ལ་སོགས་པ་དེ་ཚུ་ག་ར་ལུ་ང་བཅས་ཀྱིས་སྙིང་རྗེ་སྒོམ་དགོ་ཟེར། ད་དེ་ཚུ་རང་གི་ཕ་མ་འབདཝ་ཨིན་ཟེར། ཕ་མ་འབད་བའི་སྐབས་ལུ་དྲིན་ཅན་འབདཝ་ཨིན་ཟེར། ད་ལྟོ་ཁོང་ཨ་ནི་བཟུམ་མའི་གི་སྡུག་བསྔལ་ཅིག་མྱོང་སྟེ་སྡོད་པའི་སྐབས་དེ་ནང་ལུ་ད་ང་བཅས་ཀྱིས་ཁོང་ལུ་ཆ་རོགས་འབད་དགོ་ཟེར་མི་དེ་ང་བཅས་ཀྱིས་མནོ་བསམ་བཏང་ཤེས་དགོ་ཟེར། ད་སྙིང་རྗེ་སྒོམ་པའི་སྐབས་ལུ་སེམས་ཅན་དེ་ཚུ་སྡུག་བསྔལ་མྱོང་སྟེ་ཡོད་པ་ཅིན་ཨ་ནི་སྡུག་བསྔལ་དེ་ཡིད་ཡུལ་དུ་བྱས་པ་ཟེར། ང་བཅས་ཀྱིས་སེམས་ཁར་དྲན་ཞིནམ་ལས་ས་གོ་དེ་ཕར་དང་ཚུར་སྤོ་ཞིནམ་ལས་ད་ལྟོ་སེམས་ཅན་ཅིག་རོགས་ཀྱིས་སྲོག་བཅད་གཟུགས་ཁ་ལུ་མཚོན་ཆ་དེ་ཚུ་སོབ་ཞིནམ་ལས་སྲོག་བཅད་པའི་ས་གོ་ནང་ཨིན་པ་ཅིན་ཨ་ནི་གི་ས་གོ་དེ་ནང་ལུ་སེམས་ད་ལྟོ་གི་གླང་འདྲཝ་བ་འདྲཝ་དེ་མེན་པར་ཞིནམ་ལས་ང་ཨིན་པ་ཅིན་ཟེར་ཨ་ནི་མནོ་བསམ་བཏང་དོ་བཟུམ་ཅིག་འབད་བ་ཅིན་ཨ་ནི་བཟུམ་མའི་སྡུག་བསྔལ་དེ་ངེ་གི་ཐོག་ཏུ་བབས་ཏེ་འོང་པ་ཅིན་སྡུག་བསྔལ་དེ་ཁ་ཕར་རིལ་བ་དེ་ཕར་བཞག་དེ་བཟུམ་མའི་གི་སྡུག་བསྔལ་ཆ་ཤས་ཙམ་ཅིག་ང་གིས་བཟོད་མི་ཚུགས་ཟེར། དེ་ང་གིས་འབག་མི་ཐེག་འོང་ཟེར། ང་གིས་འབག་མ་ཐེག་པའི་གི་སྡུག་བསྔལ་དེ་ང་གིས་བཟོད་མ་ཚུགས་པའི་གི་སྡུག་བསྔལ་དེ་ང་གིས་འབག་མ་ཐེག་བཟོད་མ་ཚུགས་བཟུམ་སྦེ་ཞིནམ་ལས་སེམས་ཅན་གཞན་གྱིས་བཟོད་མི་ཚུགས། སེམས་ཅན་གཞན་གྱིས་དེ་བཟུམ་མའི་སྡུག་བསྔལ་དེ་འབག་མི་ཐེག་འོང་ཟེར། དེ་བཟུམ་སྦེ་ང་བཅས་ཀྱིས་སྙིང་རྗེ་སྒོམ་དགོ་ཟེར། ད་ལྟོ་ང་བཅས་ར་འཇིག་རྟེན་གྱི་ཁམས་འདི་ནང་ལུ་ད་སེམས་ཅན་འདི་ཚུ་བསད། སེམས་ཅན་འདི་ཚུ་གི་ཤ་ཁྲག་ལུ་ལོངས་སྤྱོད། དེ་བཟུམ་སྦེ་ང་བཅས་ར་གི་མི་རིགས་ཀྱི་བར་ན་གི་བྱིའུ་ཐོན། ཆོས་ལུགས་ཀྱི་བར་ན་གི་བྱིའུ་ཐོན། གཅིག་གཅིག་བསད་བརྡུང་། དེ་ལས་ང་བཅས་ར་གི་དཔལ་འབྱོར་འདི་ཚུ་ལུ་གནམ་མེད་ས་མེད་ཐོ་བཀལ། ཨ་ནི་བཟུམ་སྦེ་འབད་མི་འདི་ཚུ་ད་ངོ་མ་འདི་ག་ཅི་སྨོ་མ་ཤེས། སྐྱོན་ངོ་མ་འདི་ག་ཅི་སྨོ་ཟེར་བ་ཅིན་བདག་གཞན་བརྗེ་མ་ཤེས་པའི་གི་རྟགས་ཨིན་པས། ཏེ་བདག་གཞན་བརྗེ་ཤེས་བཟུམ་ཅིག་འབད་བ་ཅིན་ཨ་ནི་བཟུམ་མའི་གི་སྐྱོན་མི་འབྱུང་པས། དཔེར་ན་སེམས་ཅན་ཅིག་བསད་པ་ཅིན་སེམས་ཅན་དེ་བསད་པའི་སྐབས་ལུ་ཚོར་བ་སྡུག་བསྔལ་དེ་མྱོང་དོ་བཟུམ་སྦེ་ཞིནམ་ལས་ང་བཅས་ལུ་ཚོར་བ་སྡུག་བསྔལ་མྱོང་དོ་བཟུམ་སྦེ་སེམས་ཅན་དེ་གཞན་མི་དེ་ལུ་ཚོར་བ་སྡུག་བསྔལ་མྱོང་དོ་འོང་ཟེར། ངེ་གི་རྒྱུ་དཔལ་འབྱོར་ལུ་ཐོ་རྐྱབ་བཟུམ་ཅིག་འབད་བ་ཅིན་ང་སེམས་མི་དགའ། ངེ་གི་མི་ཚེ་དེ་སྟབས་མི་བདེ། ཨ་ནི་བཟུམ་སྦེ་ཞིནམ་ལས་རོགས་སེམས་ཅན་གཞན་གྱི་རྒྱུ་ནོར་ལོངས་སྤྱོད་ལས་ད་ང་བཅས་ཀྱིས་འཕྲོག་བཅོམ་འབདཝ་བཟུམ་ཅིག་འབད་བ་ཅིན་དེ་ལས་གཞན་མི་དེ་ཚུ་ང་ར་ཅོག་ར་འཐདཔ་སྦེ་སེམས་མི་དགའ་ཟེར། ཨ་ནི་བཟུམ་མའི་གི་བདག་གཞན་བརྗེ་མ་ཤེས་པའི་གི་སྐྱོན་ལུ་བརྟེན་ཞིནམ་ལས་བྱུངམ་ཨིན་པས། ང་བཅས་ཀྱིས་དུས་དང་རྣམ་པ་ཀུན་ཏུ་ག་ཅི་ཁག་ཆེ་ཟེར་བ་ཅིན་གཟུགས་ཁ་ལུ་ཁ་ལས་མར་ཨོམ་བླུགས་པ་ཅིན་གཟུགས་ཁ་ལུ་ཚོར་བ་བདེ་བ་སྐྱེཝ་ཨིན་ཟེར། དེ་ཞིམ་ཏོག་ཏོ་སྦེ་ཨོམ་འདི་གི་བྲོཝ་འདི་གིས་ཞིམ་ཏོག་ཏོ་སྦེ་ཚོར། དེ་ལས་རང་གི་གཟུགས་ལུ་ཕནམ་ཨིན་ཟེར། ད་གཟུགས་ཁ་ལུ་ཁབ་སོབ་བཟུམ་ཅིག་འབད་བ་ཅིན་ཚོར་བ་སྡུག་བསྔལ་སྐྱེཝ་ཨིན་ཟེར། དེ་གིས་རང་གི་གཟུགས་ཁ་ལུ་རྨ་བཏོན་དེ་ལས་ན་ཚ་འདི་ཚུ་ཐོབ་ཨིན་ཟེར། ཨ་ནི་གཉིས་འདི་ཧ་གོ་དགོ་པས་པ། རང་གི་ཁ་ལུ་ཨོམ་འཐུངམ་ད་ཞིམ་ཏོང་ཏོ་ཡོད་ཟེར། ཨ་ནི་བཟུམ་སྦེ་གཞན་གྱི་ཁ་ལས་ཨོམ་བྱིན་པ་ཅིན་ཁོ་ཡང་ང་བཟུམ་སྦེ་ར་སོང་ན་ཁོ་ཡང་ཞིམ་ཏོང་ཏོ་འོང་ཟེར། ངེ་གི་གཟུགས་ཁ་ལུ་ཁབ་བཙུགས་པའི་སྐབས་སུ་ང་ལུ་ཚོར་བ་སྡུག་བསྔལ་ཨིན་པས། ང་ལུ་ཟུག་རྐྱབ་ཨིན་པས། དེ་བཟུམ་སྦེ་ཞིནམ་ལས་མི་གཞན་གྱི་གཟུགས་ཁ་ལས་ཁབ་བཙུགསཔ་བཟུམ་ཅིག་འབད་བ་ཅིན་ཁོ་ལས་ཟུག་རྐྱབ་འོང་ཟེར་མི་འདི་ཏེ་ང་བཅས་ཀྱིས་མཁྱེན་དགོ་པས། ཨ་ནི་འབད་བ་ཅིན་ཏེ་སྙིང་རྗེ་འདི་སྐྱེ་ཚུགས་པས་ལགས། སྙིང་རྗེ་སྒོམ་ཚུགས་པས་ད་ནི། ད་ད་ཅི་ཞུ་དོ་བཟུམ་སྦེ་ང་བཅས་ར་གི་འཁོར་བ་ནང་གི་སེམས་ཅན་འདི་ཚུ་དངོས་སུ་སྡུག་བསྔལ་ཚེ་རབས་སྔ་མ་རྣམས་སུ་མི་དགེ་བ་བསགས་པའི་གི་འབྲས་བུ་སྡུག་བསྔལ་འདི་དངོས་སུ་ང་བཅས་ཀྱིས་ཉམས་སུ་མྱོང་བའི་སྐབས་ཨིན། དོ་རུང་དེ་གིས་མ་ཚད་པར་ཚེ་ཕྱི་མ་འདི་ལུ་ང་བཅས་ཀྱིས་སྡུག་བསྔལ་མྱོང་ནི་གི་རྒྱུ་སྡུག་བསྔལ་ཟད་མི་ཤེས་པའི་གི་རྒྱུ་དེ་ལས་ལཱ་སྡིག་པའི་གི་ལཱ་འདི་ཚུ་འབད་འབད་ཞིནམ་ལས་ཡོད། ད་ད་ལྟོ་གི་སྡུག་བསྔལ་མྱོང་མི་འདི་གིས་མ་ཚད་པར་དོ་རུང་ཕྱི་མ་སྡུག་བསྔལ་མྱོང་ནི་གི་རྒྱུ་བསགས་ཏེ་སྡོད་མི་གི་ད་ནཱ་ལས་མར་སྡུག་བསྔལ་རྒྱུན་མི་འཆད་པར་མྱོང་ནི་སྦེ་སྡོད་མི་གི་སེམས་ཅན་འདི་ཚུ་ག་ར་ལུ་ང་བཅས་ཀྱིས་སྙིང་རྗེ་སྒོམ་དགོ་ཟེར། སྡུག་བསྔལ་དང་སྡུག་བསྔལ་གྱི་རྒྱུ་དང་བྲལ་བར་གྱུར་ཅིག་ཟེར་ང་བཅས་ཀྱིས་སྙིང་རྗེ་སྒོམ་དགོ་ཟེར། ད་ཨ་ནི་སྙིང་རྗེ་འདི་ད་དང་པོ་ཅིག་ཨའི་ལུ་སྒོམ། དེ་ལས་ཨ་པ་ལུ་སྒོམ། དེ་ལས་སེམས་ཅན་རེ་རེ་བཞིན་དུ་ག་ར་ལུ་སྙིང་རྗེ་སྒོམ་འབད་ཞིནམ་ལས་ནམ་ཅིག་གི་ཚེ་ད་སྙིང་རྗེའི་བློ་བཅོས་མ་མ་ཡིན་པ་ཟེར། རང་བཞིན་གྱིས་ར་ཞིནམ་ལས་སྙིང་རྗེ་གི་བློ་ཅིག་སྐྱེས་ཏེ་ཐོན་འོང་ཟེར། ཨོ་ལགས་སོ་ལགས། ད་ཨ་ནེམ་ཅིག་གིས་སྙིང་རྗེ་འདི་རྫོགས་པས་ལགས། ད་སྙིང་རྗེ་ལུ་དབྱེ་བ་བཞག་པའི་སྐབས་ལུ་ཁ་ཙ་ཁ་ཉིནམ་ད་ལས་ཞུ་དོ་བཟུམ་སྦེ་སེམས་ཅན་ལ་དམིགས་པའི་སྙིང་རྗེ། ཆོས་ལ་དམིགས་པའི་སྙིང་རྗེ། དམིགས་པ་མེད་པའི་སྙིང་རྗེ་ཟེར་དབྱེ་བ་རྣམ་པ་གསུམ། ད་སྙིང་རྗེ་འདི་སྒོམ་པའི་སྐབས་འདི་ནང་ལུ་སེམས་ཅན་ཐམས་ཅད་སྡུག་བསྔལ་དང་སྡུག་བསྔལ་གྱི་རྒྱུ་དང་བྲལ་བར་གྱུར་ཅིག་ཟེར། ནམ་རྒྱུན་ང་བཅས་ཀྱིས་ཚད་མེད་བཞི་སྒོམ་ཚད་མེད་བཞི་བཏང་མི་སྐབས་འདི་ནང་ལུ་སླབ་མི་གི་ཚིག་འདི་ར་ཨིན། སྡུག་བསྔལ་གྱི་རྒྱུ་འབད་བ་ཅིན་མི་དགེ་བ་ཨིན། དེ་ལས་མི་དགེ་བ་དེ་ལུ་བརྟེན་ཏེ་བསགས་པའི་གི་འབྲས་བུ་སྡུག་བསྔལ་ཨིན། ཨ་ནི་གཉིས་དང་གཅིག་ཁར་ལུ་ཁ་བྱལ་བཅུག་ཅིག་ཟེར་ང་བཅས་ཀྱིས་སྙིང་རྗེ་སྒོམ་དགོ་ཟེར་ཨིན་མས་ལགས། ད་དེ་འབདཝ་ད་ལུ་སྙིང་རྗེ་སྒོམ་ད་ཟེརཝ་ད་ལུ་ང་བཅས་ད་དང་པོ་ང་བཅས་ཀྱི་རྣམ་ཅོ་གུ་ལུ་སྙིང་རྗེ་ཟེར་མི་འདི་མི་གོ། དེ་ལས་ང་བཅས་ཀྱིས་ཆོས་དང་གཅིག་ཁར་ཨ་ཙི་རེ་འབྲེལ་བ་འཐབ། སེམས་ཅན་ལུ་སྙིང་རྗེ་སྒོམ་དགོ་ཟེར་མི་འདི་ང་བཅས་ཀྱིས་གོ་འོང་། གོ་སྟེ་འབད་ས་ཅི་རུང་དངོས་སུ་ང་བཅས་ཀྱིས་བློ་སྦྱོང་མེད་པར་དེ་ལས་དེ་གི་ལག་ལེན་མ་འཐབ་ནི་དེ་གིས་ཨ་ཙི་ལཱ་ཁག་ཡོད། ད་ཨ་ནི་འབདཝ་ད་སྙིང་རྗེ་ཚར་གཅིག་སྒོམ་གཉིས་སྒོམ་འབད་འབད། ད་ང་བཅས་ཀྱིས་བཤད་པའི་སྐབས་ལུ་ག་དེ་སྦེ་བཤད་དེ་འབད་ས་ཅི་རུང་ཉན་མི་གིས་ག་དེ་སྦེ་ཉན་ཏེ་འབད་ས་ཅི་རུང་དོན་དག་ལག་ལེན་ངོ་མ་ནང་ལུ་སྐྱེལ་ཚུགས་པ་དེ་གནམ་མེད་ས་མེད་ལཱ་ཁག་ཡོད། ད་ཆོས་ཀྱི་སྐོར་ལས་མ་མཁྱེན་མི་དེ་མེད། དོན་དག་ངོ་མ་དེ་ལས་སྙིང་རྗེ་ཐ་ན་ང་བཅས་ར་ཤ་ཟ་ནི་ཅིག་ལས་འགོ་བཙུགས་ཏེ་བཞག་མ་ཚུགས། ཨ་ནི་ག་ཅི་སྨོ་ཟེར་བ་ཅིན་སྙིང་རྗེ་ལུ་བློ་སྦྱོང་མེད་པའི་གི་རྟགས་ཨིན་པས། སྙིང་རྗེ་ཚད་དུ་མ་ཕྱིན་པའི་གི་རྟགས་ཨིན་པས། ད་ཨ་ནི་དེ་ཚུ་ང་བཅས་ཀྱིས་གནམ་མེད་ས་མེད་གཟབ་གཟབ་བརྩི་དགོ་པས་མཐོང་ཅི་ལགས། ད་བྱང་ཆུབ་ཀྱི་སེམས་ཟེར་མི་དེ་གི་སྐོར་ལས་ད་ནཱ་ལས་མར་ཞུ་ནི་ཨིན། ད་བྱང་ཆུབ་ཀྱི་སེམས་ཟེར་བའི་སྐབས་སུ་ང་བཅས་སྤྱིར་བཏང་གི་མི་གི་ག་ར་གིས་ད་ཐ་ན་ཨ་ལོ་ཆུང་ཀུ་ཅིག་ལས་འགོ་བཙུགས་འབད་ཞིནམ་ལས་ད་བྱང་ཆུབ་ཀྱི་སེམས་ཟེར་མི་ཅིག་ག་ཅི་ར་སླབ་ནི་ཡོད། དེ་འབདཝ་ད་ལུ་བྱང་ཆུབ་ཀྱི་སེམས་ཟེར་བའི་སྐབས་སུ་དང་པོ་བྱང་ཆུབ་ཟེར་མི་དེ་གིས་ག་ལུ་ངོས་བཟུང་ནི་ན་དང་པོ་དེ་གི་ངོས་འཛིན་དགོ་པས། ད་ང་བཅས་ཀྱིས་ཁ་ལས་སླབ་ཤེས་རུང་ད་དེ་གི་དོན་དག་དེ་གིས་ག་ཅི་སྦེ་ལྷོདཔ་ཨིན་ན་ད་དེ་ཧ་གོ་མ་ཚུགས། དེ་དང་བསྟུན་པའི་གི་ཉམས་ལེན་དེ་འབད་མ་ཚུགས། ལག་ལེན་དེ་འཐབ་མ་ཚུགས། ད་ང་བཅས་ལུ་ཚ་ཁ་མ་ཚུད་པའི་གི་གྲངས་སུ་ཞེ་ཐག་བཅད་མི་གི་གྲངས་སུ་ཚུད་སོང་པས། ཨ་ནི་འབདཝ་ད་ད་དང་པོ་བྱང་ཆུབ་ཟེར་མི་དེ་ཧ་གོ་དགོ། ད་བྱང་ཆུབ་ཟེར་མི་དེ་ད་སཾསྐྲྀཏ་ནང་ལུ་ད་རྒྱ་གར་གྱི་སྐད་ནང་ལུ་འབད་བ་ཅིན་དེ་བོ་དྷི་ཟེར་ཡོད་པས། ད་བོ་དྷི་ཟེར་མི་དེ་བོད་སྐད་ནང་ལུ་བསྒྱུར་བའི་སྐབས་སུ་བྱང་ཆུབ་ཨིན། ད་ཁོ་ལུ་བྱང་ཆུབ་ཟེར་དེ་ནང་ལུ་ཚིག་གཉིས་ཡོད། དང་པོ་བྱང་ཟེར་མི་དེ་དྲི་མ་དེ་ཚུ་ཕར་དག་པའི་གི་ཁ་ཐུག་ཕྱོགས་ལས་འབད་ཞིནམ་ལས་དེ་གི་སྒོ་ནས་འབད་ཞིནམ་ལས་བྱང་ཟེར། སྤང་བྱའི་དྲི་མ་ག་དེམ་ཅིག་ཡོད་ག་དེ་ཚུ་ག་ར་ཕར་སྤང་ཚར་མི་དེ་ལུ་བྱང་ཟེར། ད་སྡིག་པ་ད་བྱང་ཟེར་མི་དེ་ང་བཅས་ཀྱིས་སྡིག་པ་སྦྱང་ཟེར་སླབ་པའི་དེ་ར་ཨིན། སྡིག་པ་སྦྱང་ཟེར་སྡིག་སྒྲིབ་སྦྱང་ཟེར་སྡིག་སྒྲིབ་སྦྱོང་ཟེར། ད་ནི་ཁོ་མིང་དེ་དུས་འདས་པའི་ས་ཁོངས་ནང་ལྷོདཔ་ད་ལུ་སྡིག་པ་དག་སོང་བའི་དོན་དག་སྡིག་པ་སྦྱང་ཟེར་གྱི་དོན་དག་ལུ་ཁོ་བྱང་ཟེར། མིང་དེ་འདས་པའི་གི་ས་ཁོངས་ནང་སྦེ་མིང་འབད་ནི་དེ་གིས་བྱང་ཟེར་མིང་དེ་སྦེ་ཐོབ་ཐོབཔ་ཨིན་པས། ད་དུང་ང་བཅས་ར་བཟུམ་ཅིག་གིས་འབད་བ་ཅིན་ང་བཅས་ཀྱི་སེམས་དེ་གི་ཐོག་ལུ་སྒྲིབ་པ་ད་མ་རིག་པ་དེ་གིས་ཀུན་ནས་བསླངས་འབད་ཞིནམ་ལས་དེ་ནི་ང་བཅས་ཀྱི་སེམས་དེ་གི་ཐོག་ལུ་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག་ལ་སོགས་པའི་གི་ད་ཉོན་མོངས་པའི་གི་དྲི་མ་དེ་ཚུ་ཡོད། ད་བྱང་ཆུབ་སེམས་དཔའ་དེ་ཚུ་གི་ཐུགས་དེ་ལུ་ཨ་ནི་དྲི་མ་དེ་ཚུ་ཅིག་ར་མེད་པར་ལྷག་མ་མེད་པར་ཕར་སྦྱང་ས་གི་དོན་དག་གིས་ཁོང་ལུ་བྱང་ཟེར་ཨིན་པས། ད་ཆུབ་ཟེར་མི་དེ་ཡོན་ཏན་ཚུར་དང་ལྷབ་དགོ་པའི་གི་ཡོན་ཏན་རྟོགས་བྱ་གི་ཡོན་ཏན་ག་དེམ་ཅིག་ཡོད་ག་དེ་ཚུ་ག་ར་ནང་སེམས་ཀྱི་ཐོག་ལུ་ཚུར་ཁོང་ལུ་ཚུད་སོང་བའི་གི་དོན་དག་ལུ་ཆུབ་ཟེར་བྱང་ཆུབ་ཟེར། ད་དེ་ང་བཅས་ར་བཟུམ་ཅིག་འབད་བ་ཅིན་ད་ལྟོ་ང་བཅས་ཀྱིས་ད་ནང་པའི་གི་ཆོས་འབད་མི་གི་གྲངས་སུ་འཛུལ། དེ་ལས་མར་ལས་ལམ་འདི་ཚུ་སྦྱང་སྟེ་འབད་ས་ཅི་རུང་ད་ང་བཅས་ཀྱིས་ད་ལྟོ་ཚོགས་ལམ་ཟེར་མི་གི་ལམ་དེ་མཐར་མ་ཕྱིན། དེ་ལས་ནཱ་ལས་ཕར་ད་ཡོན་ཏན་ག་ཅི་ང་བཅས་ཀྱི་རྒྱུད་ལུ་མ་ཐོབ་པ་ཨིན་ནི་དེ་གིས་ཏེ་ང་བཅས་བྱང་ཆུབ་ཀྱི་གྲངས་སུ་མ་ཚུད་པའི་གི། ད་བྱང་ཆུབ་སེམས་དཔའ་འདི་ཚུ་བཟུམ་ཅིག་འབད་བ་ཅིན་ཡོན་ཏན་ག་དེམ་ཅིག་ཡོད་དེ་ཚུ་ག་ར་ཁོང་གི་ཐུགས་ལུ་ཚུད་མཁྱེན་ཚར་ནི་དེ་གིས་ཁོང་གི་ཐུགས་ལུ་ཚུད་ཚར་ནི་དེ་གིས་དེ་ལུ་ཆུབ་ཟེར་སླབ་ཨིན་པས། ད་ཨ་ནི་ཚིག་གཉིས་སྔ་ཕྱི་གཅིག་ཁར་བསྡོམས་མི་སྐབས་དེ་ནང་ལུ་ད་བྱང་ཆུབ་ཟེར། མདོར་བསྡུ་བ་ཅིན་བྱང་ཆུབ་ཟེར་མི་དེ་བྱང་ཟེར་མི་དེ་སྤང་བྱའི་དྲི་མ་ ག་ར་ཕར་སྤང་ཚར་མི་གི་དོན་དག་ལུ་སྦྱང་ཟེར། ཆུབ་ཟེར་མི་འདི་ཡོན་ཏན་ག་དེམ་ཅིག་ཡོད་དེ་ཚུ་ག་ར་ནཱ་ཐུགས་ལུ་ཚུད་ཚུགས་པའི་གི་དོན་དག་ལུ་ཆུབ་ཟེར། ཨ་ནི་ལུ་བྱང་ཆུབ་ཟེར་མིང་དེ་སྦེ་བཏགས་བཏགསཔ་ཨིན་པས། ད་བྱང་ཆུབ་ཟེར། ད་སེམས་ཟེར་བའི་སྐབས་སུ་ཨ་ནི་བྱང་ཆུབ་ཁོང་ཆ་ཁྱབ་ཀྱིས་སྤང་བྱ་ཕར་སྤང་ཚར་ཡོན་ཏན་ཚུར་ཁོང་ལུ་ཚུད་ཚར་མི་གི་སེམས་འདི་ལུ་གོ་ནི་མས། ད་བྱང་ཆུབ་སེམས་ཟེར་བྱང་ཆུབ་ཀྱི་སེམས་ཟེར། ད་ང་བཅས་ར་གི་སེམས་བཟུམ་ཅིག་འབད་བ་ཅིན་འདི་ད་བྱང་ཆུབ་སེམས་དཔའ་དེ་ཚུ་གི་སེམས་ཟེར་མི་འདི་དང་ད་ལྟོ་ང་བཅས་ཀྱི་སེམས་ཅན་ཟེར་མི་གི་སེམས་ཟེར་མི་འདི་ངོ་བོ་ཁོ་ར་གི་ཆ་ལས་འབད་བ་ཅིན་འདི་ཏེ་དྲི་མ་མེད་པ། ད་སངས་རྒྱས་དང་སེམས་ཅན་གྱི་བར་ན་ལུ་ཏེ་བདེ་གཤེགས་སྙིང་པོ་ལུ་ཁྱད་པར་ག་ནི་ཡང་མེདཔ་ཨིན་ནི། ཨིན་དེ་འབད་ས་ཅིག་རུང་ད་ལྟོ་ཁོང་ལུ་བྱང་ཆུབ་ཟེར་མི་གི་མིང་ཐོབ་མི་འདི་ད་སེམས་འདི་གི་ཐོག་ལུ་ཡོད་པའི་གི་དྲི་མ་དེ་ཚུ་ཕར་སྦྱང་ཚར་ཡོན་ཏན་དེ་ཚུ་ག་ར་ཁོང་ལུ་ཚུད་ཚར་ནི་འདི་གིས་བྱང་ཆུབ་ཀྱི་སེམས་ཟེར་གོ་ནི་ཨིན་པས། ཁོང་གི་ཐུགས་འདི་ལུ་བྱང་ཆུབ་ཀྱི་སེམས་ཟེར། ད་ལྟོ་ང་བཅས་ཀྱི་སེམས་འདི་ལུ་བྱང་ཆུབ་ཀྱི་སེམས་ཀྱི་མིང་མ་ཐོབ་མི་འདི་སྤང་བྱ་ཕར་སྤང་མ་ཚར་རྟོགས་བྱ་གི་ཡོན་ཏན་དེ་ཚུ་ཚུར་མ་ཐོབ་ནི་འདི་གིས་ད་ང་བཅས་འདི་ད་ལྟོ་བྱང་ཆུབ་ཀྱི་སེམས་ཟེར་མི་འདི་ང་བཅས་ལུ་མ་ཐོབ་པས། ད་ནི་ཐོབ་ནི་གི་དོན་ལུ་ང་བཅས་ཀྱིས་བྱང་ཆུབ་ཀྱི་སེམས་འདི་བསྐྱེད་དགོ་ཟེར་ཨིན་པས། འོ་ད་བྱང་ཆུབ་ཀྱི་སེམས་ཟེར་བཞག། ད་དེ་གི་ཞོར་ཁར་སྦེ་ཞུ་སྟེ་བཞག་དགོ་པས། ད་བྱང་ཆུབ་སེམས་དཔའ་ཟེར་བའི་སྐབས་དེ་ནང་ལུ་དཔའ་བ་ཟེར་མི་འདི་སྙིང་སྟོབས་དང་ལྡན་པའི་དོན་དག་སྟོབས་ཤུགས་ཡོད་པའི་གི་དོན་དག་ལུ་དཔའ་བོ་ཟེར་སླབ་ཨིན། ཨ་ནི་དཔའ་བོ་ཟེར་མི་གི་དཔའ་དེ་ཚིག་དེ་ཡང་བྱང་ཆུབ་སེམས་དཔའ་ཟེར་ཡང་དེ་གི་མཇུག་ལུ་སྦྱར་ཡང་སྦྱར་ཏེ་བཞག་བཞགཔ་ཨིན། ད་ཁོ་ལུ་ག་ཅི་སྦེ་བྱང་ཆུབ་སེམས་དཔའ་ཟེར་སླབ་ཅི་ཟེར་བ་ཅིན་ད་བྱང་ཆུབ་སེམས་དཔའ་ཟེར་མི་འདི་ད་དེ་ད་ད་ཅི་གི་ཚིག་དེ་དང་གཅིག་ཁར་སྦྱར་བ་ཅིན་ད་རྒྱ་གར་གྱི་སཾསྐྲྀཏ་ནང་ལུ་བོ་དྷི་ས་ཏྭ་ཨིན་པས། བོ་དྷི་ས་ཏྭ་དེ་བོད་སྐད་ནང་ལུ་བསྒྱུར་བའི་སྐབས་ལུ་ཏེ་བྱང་ཆུབ་སེམས་དཔའ་ཟེར་གོ་ནི་མས། བྱང་ཆུབ་ཀྱི་སེམས་ཟེར་གོ་ནི་ཨིན་པས། བྱང་ཆུབ་སེམས་དཔའ་ཟེར་བའི་སྐབས་ཀྱི་དཔའ་བ་ཟེར་མི་འདི་ཁོ་སྙིང་སྟོབས་ལྡན་པའི་གི་དོན་དག་སེམས་ཞུམ་པ་མེད་པའི་གི་དོན་དག་ཨིན་པས། ད་ཁོ་ག་ཅི་ལུ་དཔའ་མི་ཞུམ་པ་ལྡནམ་སྨོ་ཟེར་བ་ཅིན་བྱང་ཆུབ་ཀྱི་སེམས་ཟེར་མི་འདི་ད་བྱང་ཆུབ་མཆོག་ཏུ་སེམས་བསྐྱེད་པའི་གི་གང་ཟག་དེ་གིས་ད་བྱང་ཆུབ་ཀྱི་གོ་འཕང་ཐོབ་ནི་གི་དོན་ལུ་བསྐལ་པ་ནས་བསྐལ་པའི་གི་ཡུན་དུ་ལུ་ཚོགས་བསགས། རང་བྱང་ཆུབ་ཀྱི་གོ་འཕང་ཐོབ་ཚར་ཏེ་འབད་ས་ཅིག་རུང་དུས་ཚོད་ཐུང་ཀུ་ཅིག་མེན་པར་ཞིནམ་ལས་དཔེར་ན་འཕགས་པ་སྤྱན་རས་གཟིགས་དང་རྗེ་བཙུན་འཇམ་པའི་དབྱངས་ལ་སོགས་པ་ཁོང་བཟུམ་སྦེ་ད་ལྟོ་གི་བར་ན་ཡང་ཁོང་ཁོ་ར་ནང་ལུ་བྱོན་པའི་སེམས་ཅན་གྱི་འགྲོ་དོན་མཛད་དེ་ཡོད། ཨ་ནི་བཟུམ་སྦེ་ར་བྱང་ཆུབ་སེམས་དཔའ་དེ་ཚུ་གིས་དུས་ཚོད་བསྐལ་པ་ནས་བསྐལ་པའི་གི་བར་དུ་སེམས་ཅན་གྱི་འགྲོ་དོན་ལུ་སྤྱོད་དེ་འབད་ས་ཅིག་རུང་ཁོང་ལུ་ཐུགས་སུན་པ་མེད་པ། དེ་ལས་སེམས་ཅན་གཅིག་དང་གཉིས་ཀྱི་འགྲོ་དོན་མེན་པར་ཞིནམ་ལས་ད་འགྲོ་མང་གི་མཐའ་ལ་མི་བྱ་བ་ཟེར། ཁོ་ར་ནང་ལུ་སེམས་ཅན་ག་དེམ་ཅིག་སེམས་ཅན་རེ་རེ་གི་འགྲོ་དོན་མཛད་པའི་ཞིནམ་ལས་ཐ་ན་མར་དམྱལ་བ་ལུ་འགྱོ་དགོ་དེ་འབད་ས་ཅིག་རུང་སེམས་ཅན་ལུ་ཕན་ཐོགས་བཟུམ་ཅིག་འབད་བ་ཅིན་ཁོ་ར་མར་དམྱལ་བ་ནང་ལུ་སྐྱེ་བ་ལེན་པའི་འབད་ཞིནམ་ལས་འབད་ཡི་ལོ་ཅིག་ཏེ་བྱང་ཆུབ་སེམས་དཔའ་དེ་ཚུ་གི་སྤྱོད་པ་བཤད་པའི་སྐབས་ལུ་དེ་སྦེ་ཡོད། དེ་ལས་བྱང་ཆུབ་སེམས་དཔའ་དེ་ཚུ་གིས་ད་ཁོ་གི་སེམས་ཞུམ་པ་མེད་པ་ཅིག་འདི་ག་ཅི་སྨོ་ཟེར་བ་ཅིན་ད་བྱ་དཀའ་བའི་གི་ལཱ་གནམ་མེད་ས་མེད་ལཱ་ཁག་དྲགས་ང་བཅས་ཀྱིས་འབད་མ་ཚུགས་མི་འདི་ཚུ། དཔེར་ན་བྱང་ཆུབ་སེམས་དཔའ་འདི་ཚུ་གི་དབུ་དང་དེ་ལས་ང་བཅས་ཀྱི་གཟུགས་ཀྱི་ད་ཕྱག་དང་ཞབས་འདི་ཚུ་དང་སྤྱན་འདི་ཚུ་དང་ག་དགོ་པས་ཟེར་མི་འདི་སྦྱིན་པ་བཏང་ཚུགས་པའི་གི་ནུས་པ་ཨ་ནི་བཟུམ་མའི་གི་སྙིང་སྟོབས་ཡོད་ནི་འདི་གིས་ཁོང་ལུ་བྱང་ཆུབ་སེམས་དཔའ་ཟེར། སེམས་མི་ཞུམ་པ་དཔའ་བོའི་ནང་བྱང་ཆུབ་སེམས་དཔའ་ཟེར། ད་མདོར་བསྡུ་བ་ཅིན་བྱང་ཆུབ་སེམས་དཔའ་ཟེར་བའི་སྐབས་ཀྱི་བྱང་ཆུབ་ཟེར་མི་འདི་བྱང་ཟེར་མི་འདི་སྤང་བྱ་གི་དྲི་མ་འདི་ཚུ་ཕར་སྤང་ཚར་མི་འདི་ལུ་བྱང་ཟེར། ཆུབ་ཟེརཝ་ད་ཡོན་ཏན་ག་ར་ཚུར་ཐོབ་ཚར་མི་འདི་ལུ་ཆུབ་ཟེར། ཨ་ནི་གི་སེམས་འདི་ལུ་སྤང་བྱ་སྤང་ཚར་ཡོན་ཏན་ཐོབ་ཚར་མི་གི་སེམས་འདི་ལུ་བྱང་ཆུབ་ཀྱི་སེམས་ཟེར། ད་བྱང་ཆུབ་སེམས་དཔའ་ཟེར་བའི་སྐབས་ཀྱི་སེམས་དེ་དང་ལྡན་པའི་གི་སྐྱེས་བུ་དམ་པ་འདི་ཚུ་གིས་སེམས་ཅན་གྱི་འགྲོ་དོན་ལུ་སྤྱོད་པའི་སྐབས་སུ་སྙིང་སྟོབས་ཞུམ་པ་མེད་པའི་གི་དོན་དག་ལུ་ད་བྱང་ཆུབ་སེམས་དཔའ་ཟེར་གོ་ནི་ཨིན་པས། ད་དེ་བཟུམ་མའི་གི་བྱང་ཆུབ་ཀྱི་སེམས་ཟེར་མི་འདི་ལུ་དབྱེ་བ་ག་དེ་སྦེ་ཡོདཔ་ཟེར་བ་ཅིན། ད་དེ་ནང་ལུ་དབྱེ་བ་འདི་ལུ་རྣམ་པ་གཉིས་སྦེ་བཞག་པས། ད་བྱང་ཆུབ་ཀྱི་སེམས་ཟེར་མི་འདི་ད་མ་གཞི་བྱང་ཆུབ་ཀྱི་སེམས་ཟེར་མི་འདི་ལུ་ཁོ་ར་ངོ་བོ་དང་བྱེད་ལས་ལ་སོགས་པའི་གི་སྒོ་ནས་དབྱེ་བ་བཞག་པའི་སྐབས་སུ་དབྱེ་བ་མ་འདྲཝ་ལེ་ཤ་ཡོད། ད་ཁ་ཙ་ཁ་ཉིནམ་ང་བཅས་ཡང་དཔེ་གྲོགས་ཆོས་མཐུན་གྱི་སྒོ་ནས་དབྱེ་བ་ལ་སོགས་པ་ད་འགོ་ལས་ར་བྱང་ཆུབ་སེམས་ཀྱི་དབྱེ་བ་ཅིག་ཡང་འགོ་ལས་ཚར་ཅིག་བཤད་ཅི། ཨིན་རུང་ད་ལྟོ་ནང་ལུ་གཙོ་བོ་འདི་བྱང་ཆུབ་ཀྱི་སེམས་འདི་ང་བཅས་བྱང་ཆུབ་སེམས་དཔའི་ད་རྒྱལ་སྲས་ཞི་བ་ལྷས་མཛད་པའི་གི་སྤྱོད་འཇུག་དང་དེ་ཚུ་ནང་ལུ་བཤད་པའི་སྐབས་སུ་གཙོ་བོ་བྱང་ཆུབ་ཀྱི་སེམས་འདི་ལུ་དབྱེ་བ་རྣམ་པ་གཉིས་སྦེ་བཤད་དེ་ཡོད། ད་སྤྱོད་འཇུག་ནང་ལུ་ག་དེ་སྦེ་གསུངས་ཏེ་ཡོད་ཟེར་བ་ཅིན། བྱང་ཆུབ་སེམས་དེ་མདོར་བསྡུ་ན། རྣམ་པ་གཉིས་སུ་ཤེས་བྱ་སྟེ། བྱང་ཆུབ་སྨོན་པའི་སེམས་དང་ནི། བྱང་ཆུབ་འཇུག་པ་ཉིད་ཡིན་ནོ་ཟེར་གསུངས་ཏེ་ཡོད། ད་དེའི་དོན་དག་འདི་བྱང་ཆུབ་ཀྱི་སེམས་ཟེར་མི་འདི་ཁྱད་པར་རྣམ་པ་གཉིས་སྦེ་ཤེས་དགོ་ཟེར། ད་ཁྱད་པར་རྣམ་པ་གཉིས་པོ་འདི་བྱང་ཆུབ་ཏུ་སྨོན་པའི་སེམས་བསྐྱེད་ཟེར་མི་ཅིག་དང་བྱང་ཆུབ་ཏུ་འཇུག་པའི་སེམས་བསྐྱེད་ཟེར་མི་ཅིག། ཨ་ནི་འཇུག་པ་སྨོན་པ་སེམས་བསྐྱེད་དང་འཇུག་པ་སེམས་བསྐྱེད་ཟེར་དབྱེ་བ་རྣམ་པ་གཉིས་སྦེ་ཤེས་དགོ་ཟེར། ད་སྨོན་པ་སེམས་བསྐྱེད་དང་འཇུག་པ་སེམས་བསྐྱེད་ཟེར་མི་དེ་གཉིས་ཀྱི་ཁྱད་པར་དེ་བར་ན་ལུ་ཁྱད་པར་དེ་ག་ཅི་ཡོད་ཟེར་བ་ཅིན། རང་གཞན་སེམས་ཅན་ཐམས་ཅད་འཁོར་བ་འདི་ནང་ལས་ཐར་ཞིནམ་ལས་བྱང་ཆུབ་ཀྱི་གོ་འཕང་ལུ་ཐོབ་དགོ་པས་ཟེར་ང་བཅས་ཀྱིས་སྨོན་ལམ་བཏབ་པའི་ཞིནམ་ལས་ང་བཅས་ཀྱིས་རེ་བ་བསྐྱེད་མི་དེ་མནོ་བསམ་བཏང་མི་དེ་བཟུམ་ཅིག་འབད་བ་ཅིན་སྨོན་པ་སེམས་བསྐྱེད་ཨིན་པས། ད་ལྟོ་ཕར་ལག་ལེན་ངོ་མ་འདི་ང་བཅས་ཀྱིས་ཆོས་སྒྲུབ་པའི་གྲངས་སུ་སེམས་ཅན་གྱི་འགྲོ་དོན་སྤྱོད་པའི་གྲངས་སུ་ག་ནི་ཡང་མ་འཛུལ། ང་འཁོར་བ་འདི་ནང་ལས་ཐོན་པའི་ཞིནམ་ལས་སངས་རྒྱས་ཀྱི་གོ་འཕང་ཐོབ་དགོ་པས་ཟེར་མནོ་བ་ཅིན་སྨོན་ལམ་བཏབ་བཟུམ་ཅིག་འབད་བ་ཅིན་ཨ་ནི་ལུ་སྨོན་པ་སེམས་བསྐྱེད་ཟེར་བཞག་ནི་ཨིན་པས། ད་རྫོགས་པའི་བྱང་ཆུབ་ཀྱི་ལམ་ལུ་ངོ་མ་སྦེ་ཞུགས་ཞིནམ་ལས་ཆོས་ཉམས་ལེན་འབད་སེམས་ཅན་གཞན་གྱི་འགྲོ་དོན་ལུ་སྤྱོད་བཟུམ་ཅིག་འབད་བ་ཅིན་ཨ་ནི་འདི་ལུ་འཇུག་པ་སེམས་བསྐྱེད་ཨིན་པས། ད་བྱང་ཆུབ་སེམས་དཔའི་གི་སྤྱོད་པ་སྤྱོད་པའི་སྐབས་སུ་ལུ་སྦྱིན་པ་གཏང་དགོ་པས་ཟེར་མནོ་བསམ་བཏང་སྟེ་སྡོད་པ་ཅིན་མནོ་བསམ་འདི་བཏང་ཡི། དེ་འབདཝ་ད་ལུ་དངོས་སུ་སྦྱིན་པ་མ་བཏང་། གཏང་དགོ་པས་ཟེར་མནོ་མི་གི་མནོ་བསམ་བཏང་མི་འདི་སྨོན་པ་སེམས་བསྐྱེད་ཨིན། དངོས་སུ་རང་ལུ་ཡོད་པའི་གི་རྒྱུ་ནོར་ལོངས་སྤྱོད་རང་གི་བུ་དང་བུ་མོ་ལ་སོགས་པ་རང་ལུ་ཡོད་པའི་གི་ལོངས་སྤྱོད་འདི་ཚུ་མི་གཞན་ལུ་ཕར་སྦྱིན་པ་དངོས་སུ་ཕར་བྱིནམ་བཟུམ་ཅིག་འབད་བ་ཅིན་ད་དེ་གི་སྐབས་འདི་ནང་ལུ་འཇུག་པ་བྱང་ཆུབ་ཀྱི་སེམས་བསྐྱེད་ཟེར་བཞག་ནི་ཨིན་པས། ད་དེ་ཡང་སྤྱོད་འཇུག་ནང་ལུ་དཔེ་བཞགཔ་བཟུམ་ཅིག་འབད་བ་ཅིན་ད། འགྲོ་བར་འདོད་དང་འགྲོ་བ་ཡི། བྱེ་བྲག་ཇི་ལྟར་ཤེས་པར་བྱ། དེ་བཞིན་མཁས་པས་འདི་ཉིད་ཀྱི། བྱེ་བྲག་རིམ་བཞིན་ཤེས་པར་བྱ། ཟེར་བྱང་ཆུབ་སེམས་དཔའི་སྤྱོད་འཇུག་ནང་ལུ་དེ་སྦེ་གསུངས་ཏེ་ཡོད། སྨོན་པ་སེམས་བསྐྱེད་དང་འཇུག་པ་སེམས་བསྐྱེད་ཟེར་མི་འདི་གི་བར་ན་གི་ཁྱད་པར་དེ་ཡང་དཔེར་ན་འགྱོ་དགོ་པས་ཟེར་མནོ་སྟེ་མནོ་བསམ་བཏང་སྡོད་མི་ཅིག་དང་དངོས་སུ་ལམ་འགྱོ་མི་འདི་གི་གཉིས་ཀྱི་བར་ན་ལུ་ཁྱད་པར་ཡོད། ཨ་ནི་བཟུམ་སྦེ་ད་ལྟོ་ནཱ་ལུ་སྨོན་པ་སེམས་བསྐྱེད་དང་འཇུག་པ་སེམས་བསྐྱེད་ཟེར་མི་བར་ན་གི་ཁྱད་པར་དེ་ཨ་ནེམ་ཅིག་ཨིན། དཔེར་ན་ད་ལྟོ་ང་ར་སྡོད་སའི་གི་ས་གོ་ནང་ད་འགོ་ད་རྡོར་གདན་བཤད་གྲྭ་ནང་ཨིན་པས། ད་ང་ནཱ་ལས་མར་ཐིམ་ཕུག་འགྱོ་དགོ་པས་ཟེར་མནོ་བསམ་བཏང་སྟེ་སྡོད་པ་ཅིན་ཐིམ་ཕུག་དེ་དངོས་སུ་མ་འགྱོ་འགྱོ་དགོ་པས་ཟེར་མནོ་མི་གི་མནོ་བསམ་བཏང་མི་དེ་སྨོན་པ་སེམས་བསྐྱེད་ཨིན་པས། ད་དངོས་སུ་ང་ནཱ་ལས་མར་ད་ང་བཅས་རྐང་སྟོང་སྦེ་འགྱོ་རུང་འདྲ་ཡ། ད་རེས་ནངས་པ་བཟུམ་སྦེ་ང་བཅས་ར་གིས་ད་སྣུམ་འཁོར་ནང་འཛུལ་ཏེ་འགྱོ་རུང་འདྲ་ཡ། ཨ་ནི་སྐབས་དངོས་སུ་འགྱོཝ་བཟུམ་ཅིག་འབད་བ་ཅིན་དེ་ལུ་འཇུག་པ་སེམས་བསྐྱེད་ཨིན་པས། ད་ཨ་ནི་གཉིས་ཆ་ར་གཅིག་ཁར་འབད་ཞིན་ན་དགོ་པས། སྨོན་པ་སེམས་བསྐྱེད་ཟེར་མི་ནི་མེདཔ་བཟུམ་ཅིག་འབད་བ་ཅིན་ད་འཇུག་པ་སེམས་བསྐྱེད་དེ་འགྲུབ་མི་ཚུགས་པས། ཡང་ན་སྨོན་པ་སེམས་བསྐྱེད་དང་འཇུག་པ་སེམས་བསྐྱེད་ཟེར་མི་དེ་འབྲས་བུ་ལ་དམ་བཅའ་བ་སྨོན་པ་སེམས་བསྐྱེད་དང་རྒྱུ་ལ་དམ་བཅའ་བ་འཇུག་པ་སེམས་བསྐྱེད་ཟེར་དེ་གཉིས་ཀྱི་ཁྱད་པར་ཕྱེ་བཞག་ནི་ཡོད། དེ་ལུ་འགལ་བ་ག་ནི་མེད། འབྲས་བུ་ལ་དམ་བཅའ་བ་ཟེར་བའི་སྐབས་ལུ་འབྲས་བུ་བླ་ན་མེད་པ་རྫོགས་པའི་བྱང་ཆུབ་ཀྱི་གོ་འཕང་དེ་ཐོབ་དགོ་པས་ཟེར་མནོ་མི་གི་དམ་བཅའ་དེ་ལེན་པ་ཅིན་དེ་སྨོན་པ་སེམས་བསྐྱེད་ཨིན་པས། ད་འབྲས་བུ་དེ་ཐོབ་ནི་གི་དོན་ལུ་ད་དེའི་གི་རྒྱུ་ལུ་བརྩོནམ་བཟུམ་ཅིག་དེའི་རྒྱུ་སྒྲུབ་བཟུམ་ཅིག་འབད་བ་ཅིན་དེ་འཇུག་པ་སེམས་བསྐྱེད་ཨིན་པས། ད་དེ་དམིགས་ཡུལ་བཟུམ་ཅིག་བཞག་པའི་སྐབས་དེ་ནང་ལུ་ཡང་ད་འབྲས་བུ་ལ་དམ་བཅའ་བ་ཟེར་བ་ཅིན་འབྲས་བུ་རྫོགས་པའི་བྱང་ཆུབ་ཀྱི་གོ་འཕང་ལ་དམ་བཅའ་བ། རྒྱུ་ལ་དམ་བཅའ་བ་ཟེར་བ་ཅིན་དམིགས་ཡུལ་སེམས་ཅན་དེ་ཚུ་བཞག་ཞིན་ན་སྦེ་སེམས་ཅན་དེ་ཚུ་འཁོར་བ་ནང་ལས་ཐར་ནི་གི་ཐབས་ལུ་བརྩོན་ཞིང་བརྩོན་པའི་གི་སྐབས་དེ་ནང་ལུ་ད་དེ་ལུ་དམིགས་ཡུལ་སེམས་ཅན་ལུ་བཞག་པ་དེ་ལུ་བཞག་ནི། ད་སྤྱིར་བཏང་གི་ང་བཅས་ཀྱིས་ཤེར་ཕྱིན་མངོན་རྟོགས་རྒྱན་དང་དེ་ཚུ་བཤད་པའི་སྐབས་ལུ། སེམས་བསྐྱེད་པ་ནི་གཞན་དོན་ཕྱིར། ཡང་དག་རྫོགས་པའི་བྱང་ཆུབ་འདོད་ཟེར་གསུངས་འདུག་པ། ཨ་ནི་སྐབས་དེ་གི་སེམས་བསྐྱེད་དེ་ལུ་གཟུགས་རྣམ་པ་གཉིས་ཚང་དགོ་ཟེར། གཟུགས་རྣམ་པ་གཉིས་རྫོགས་པའི་བྱང་ཆུབ་ཀྱི་གོ་འཕང་ལ་དམིགས་པ་དང་། དེ་ལས་གཞན་སེམས་ཅན་གྱི་དོན་ལ་དམིགས་པ་ཟེར་ཨ་ནི་གཉིས་དེ་ཚང་དགོ་པས། ཨ་ནི་གི་དོན་དག་བཤདཔ་ཨིན་པས། ད་རྫོགས་པའི་བྱང་ཆུབ་ཀྱི་གོ་འཕང་ལ་དམིགས་པ་ཟེར་བའི་སྐབས་དེ་ནང་ལུ་ཡང་ད་ཐེག་པ་ཆེན་པོའི་གི་ཡེ་ཤེས་ཨིན་པས། ད་ཨ་ནི་ཐེག་པ་ཆེན་པོའི་གི་ཡེ་ཤེས་འཚོལ་མི་དེ་ལུ་ད་འབྲས་བུ་རྫོགས་པའི་བྱང་ཆུབ་ཀྱི་གོ་འཕང་ལ་དམིགས་པ་ཟེར་བཤད་ནི་ཨིན་པས། ད་མདོ་སྡེ་རྒྱན་དང་དེ་ཚུ་ནང་ལུ་བཟུམ་ཅིག་འབད་བ་ཅིན་དེ་བཞིན་ཡེ་ཤེས་འཚོལ་བར་དམིགས་པའོ་ཟེར་གསུངས་དོ་བཟུམ་སྦེ། འབྲས་བུ་ཐེག་པ་ཆེན་པོའི་གི་ཡེ་ཤེས་འཚོལ་བ་དེ་ལུ་འབྲས་བུ་ལ་དམིགས་པ་ཟེར། རྫོགས་པའི་བྱང་ཆུབ་ཀྱི་གོ་འཕང་ལ་དམིགས་པ་ཟེར་མི་རྫོགས་པའི་བྱང་ཆུབ་ཀྱི་གོ་འཕང་ལ་དམིགས་པ་ཟེར་བཞག་ནི་ཨིན་པས། སེམས་ཅན་གྱི་དོན་ལ་དམིགས་པ་ཟེར་མི་བཟུམ་ཅིག་འབད་བ་ཅིན་ད་ནམ་མཁས་གང་ཁྱབ་སེམས་ཅན་གྱིས་ཁྱབ་སྟེ་ཡོད་ཟེར། ད་མ་ནམ་མཁའ་དང་མཉམ་པའི་གི་སེམས་ཅན་དེ་ཚུ་ག་ར་དམིགས་ཡུལ་བཞག་ཞིན་ན་སྦེ་སེམས་ཅན་དེ་ཚུ་གིས་འཁོར་བའི་གི་སྡུག་བསྔལ་མྱོང་སྟེ་ཡོད། ཁོང་གིས་འཁོར་བའི་གི་སྡུག་བསྔལ་དེ་བསལ་དགོ་པས་ཟེར་མནོ་མི་གི་སེམས་བསྐྱེད་མི་དེ་ལུ་གོ་ནི་ཨིན་པས། ཨ་ནི་དེ་དམིགས་ཡུལ་གཞན་དོན་ལ་དམིགས་པ་ཟེར་མི་དེ་ལུ་གོ་ནི་ཨིན་པས། ད་དེ་ཚུ་གི་དོན་དག་དེ་ང་བཅས་ན་ཧིང་ཕར་ཚོགས་པ་སོ་སོ་ནང་ལུ་ད་བཟང་སྤྱོད་དང་དེ་ཚུ་སྐོར་ལས་ཤེས་ཅི་ཨ་ནི་སྐབས་ལུ་ཐོན་དོ་བཟུམ་སྦེ་ནམ་མཁའི་མཐས་གཏུགས་གྱུར་པ་ཇི་ཙམ་པ། སེམས་ཅན་མ་ལུས་མཐའ་ཡས་དེ་བཞིན་ཏེ། ཇི་ཙམ་ལས་དང་ཉོན་མོངས་མཐའ་གྱུར་པ། བདག་གི་སྨོན་ལམ་མཐའ་ཡས་དེ་ཙམ་མོ་ཟེར་གསུངས་དོ་བཟུམ་སྦེ་ཨིན་པས། ཡང་ན་སེམས་བསྐྱེད་ཀྱི་དབྱེ་བ་བཞག་པའི་སྐབས་སུ་ཕྱིའི་སྨོན་པ་སེམས་བསྐྱེད། ནང་འཇུག་པ་སེམས་བསྐྱེད། གསང་བ་དོན་དམ་སེམས་བསྐྱེད་ཟེར་ཏེ་ཁྱད་པར་གསུམ་སྦེ་ཕྱེ་ན་ཕྱེ་སྟེ་བཞག་ནི་ཅིག་ཡོད། ད་སྨོན་པ་སེམས་བསྐྱེད་དང་འཇུག་པ་སེམས་བསྐྱེད་ཟེར་མི་དེ་ད་ཅི་ཡང་ལྟག་ལས་ཤེས་ཚུགསཔ་བཟུམ་སྦེ་ར་ཨིན། ད་གསང་བ་དོན་དམ་སེམས་བསྐྱེད་ཟེར་མི་དེ་བཟུམ་ཅིག་འབད་བ་ཅིན་དེ་ད་སེམས་བསྐྱེད་བྱ་སྐྱེད་བྱེད་སྐྱེད་ཡུལ་ཨ་ནི་དམིགས་པ་ད་འཁོར་གསུམ་དམིགས་པ་མེད་པ་ཡང་དག་ཆེན་པོ་གི་སྙིང་རྗེ་ཟེར་སླབ་པའི་ཨ་ནི་སྙིང་རྗེ་བཟུམ་ཅིག་བསྐྱེདཔ་བཟུམ་ཅིག་འབད་བ་ཅིན་དེ་ལུ་དོན་དམ་བྱང་ཆུབ་ཀྱི་སེམས་ཟེར་བཞགཔ་ཨིན་པས། ད་བསྐྱེད་བྱ་ཟེར་བའི་སྐབས་དེ་ནང་ལུ་ང་བྱང་ཆུབ་ཀྱི་སེམས་བསྐྱེད་དགོ་པས་ཟེར་བའི་སྐབས་ཀྱི་བསྐྱེད་པར་བྱ་ཡི་གི་བྱང་ཆུབ་ཀྱི་སེམས་ཟེར་མི་ཅིག། བྱང་ཆུབ་ཀྱི་སེམས་དེ་གང་ཟག་གང་གིས་བསྐྱེད་ནི་ཨིན་ན་ཨ་ནི་བྱང་ཆུབ་ཀྱི་སེམས་དེ་བསྐྱེད་མི་གི་གང་ཟག་ཅིག། ད་ལན་སྐྱེད་ཡུལ་བྱང་ཆུབ་ཀྱི་སེམས་དེ་ག་གི་དོན་ལུ་བསྐྱེད་ནི་ཨིན་ན་དམིགས་ཡུལ་ག་ལུ་བཞག་སྟེ་ཞིནམ་ལས་བསྐྱེད་ནི་ཨིན་ན་ཨ་ནི་གི་སྐྱེད་ཡུལ་ཟེར་བའི་སྐབས་ཀྱི་ཁྱད་པར་ཨ་ནི་ལུ་གསུམ་ཡོད། བསྐྱེད་བྱ་སྐྱེད་བྱེད་སྐྱེད་ཡུལ་ཟེར་ཨ་ནི་གསུམ་ཡོད། ཨ་ནི་གསུམ་ཆ་ར་དམིགས་པ་མེད་པའི་གི་ངང་དུ། འཁོར་གསུམ་དམིགས་པ་མེད་པ་ཟེར་ཞུ་ནི་ཅིག། ཨ་ནི་འཁོར་གསུམ་དམིགས་པ་མེད་པའི་གི་སྙིང་རྗེ་དེ་བསྐྱེདཔ་བཟུམ་ཅིག་འབད་བ་ཅིན་དེ་བྱང་ཆུབ་ཀྱི་སེམས་ཨིན། ད་དེའི་དོན་དག་དེ་རྟོགས་སོ་བཟུམ་ཅིག་འབད་བ་ཅིན་ཏེ་ཀུན་རྫོབ་ཀྱི་སྐབས་དེ་ནང་ལུ་ཡང་རྒྱུ་འབྲས་ཁྱད་དུ་མི་གསོད་པ། དོན་དམ་གྱི་སྐབས་ལུ་འཁོར་གསུམ་ཡང་དག་པའི་གི་ཟིན་པ། ཨ་ནི་བདེན་གཉིས་མཉམ་པར་ཁྱེར་བ་ཟེར། བདེན་གཉིས་དབྱེར་མེད་ཀྱི་དེ་དོན་དམ་བྱང་ཆུབ་ཀྱི་སེམས་ཟེར་གོ་ནི་ཨིན་པས། ད་དེ་ཚུ་ད་ལྟོ་འཇུག་པ་སེམས་བསྐྱེད་དང་བྱང་ཆུབ་ཀྱི་སེམས། ད་དོན་དམ་བྱང་ཆུབ་ཀྱི་སེམས་ཟེར་མི་དེ་ང་བཅས་ཀྱིས་དེ་འཕྲོ་ལས་ང་བཅས་ལུ་སྐྱེ་ཆོག་ཆོག་ཅིག་མེད། དེ་ང་བཅས་ཀྱིས་ད་ལྟོ་དེ་གི་དོན་དག་དེ་ཨ་ཙི་ཟབ་དྲགས། ང་བཅས་ཀྱིས་དེའི་ལག་ལེན་དེ་བྱ་དཀའ་དྲགས་ཅིག་ལཱ་ཁག་དྲགས་ཅིག་ཨིན། ད་ལྟོ་ནཱ་ལུ་ཁྱད་པར་དེ་དོན་དམ་བྱང་ཆུབ་ཀྱི་སེམས་ཟེར་མི་ཅིག་འདུག། དོན་དམ་བྱང་ཆུབ་ཀྱི་སེམས་ཟེར་མི་དེ་སེམས་བསྐྱེད་བྱ་སྐྱེད་བྱེད་སྐྱེད་ཡུལ་དེ་ཚུ་འཁོར་གསུམ་དམིགས་མེད་ཀྱི་ངང་དུ་ཟིན་པ་དེ་གི་སྙིང་རྗེ་དེ་ལུ་གོཝ་ཨིན་པས། ད་དེའི་ས་མཚམས་བཟུམ་ཅིག་འབད་བ་ཅིན་ག་ཅི་ལས་བཞགཔ་སྨོ་ཟེར་བ་ཅིན་ང་བཅས་ཀྱིས་སྤྱིར་བཏང་གི་མར་ལས་ད་ལམ་ལྔ་ཟེར་བཞག་ནི་ཡོད། དེ་གི་ནང་ལས་ད་རུང་ང་བཅས་ཀྱིས་ཡང་ ད་ས་ལམ་གྱི་རྣམ་གཞག་བཞག་ནི་ཡོད། ས་ལམ་གྱི་རྣམ་གཞག་བཞག་པའི་སྐབས་དེ་ནང་ལུ་ད་ས་དང་པོ་ལས་སྦེ་འགོ་བཙུགས་པའི་སྐབས་དུ་ཡང་ས་བཅུ་པ་གི་བར་ན་ལུ་བྱང་ཆུབ་སེམས་དཔའི་གི་ས་ཨིན་པས། ད་དེ་ནང་ལུ་ས་དང་པོ་ལས་འགོ་བཙུགས་པའི་སངས་རྒྱས་ཀྱི་ས་ཡི་བར་དུ་ད་དེ་ནང་ལུ་དོན་དམ་བྱང་ཆུབ་ཀྱི་སེམས་ཟེར་མི་དེ་ཡོད་ཟེར། ད་སྔོན་མ་གི་ད་སངས་རྒྱས་དང་བྱང་ཆུབ་སེམས་དཔའ་ཟེར་ན་འདྲ་བླ་མ་དགེ་བའི་བཤེས་གཉེན་དེ་ཚུ་གིས་དེ་སྦེ་གསུངས་ཏེ་བཞག་ནུག། དོན་དམ་བྱང་ཆུབ་ཀྱི་སེམས་ཟེར་མི་དེ་ས་དང་པོ་ནས་འགོ་བཙུགས་ཞིནམ་ལས་ཡར་སངས་རྒྱས་ཀྱི་ས་ཡི་བར་དུ་ཨིན། ད་མར་སོ་སོ་སྐྱེ་བོའི་ས་གོ་ནང་ལུ་ད་ང་བཅས་ཀྱི་དོན་དམ་བྱང་ཆུབ་ཀྱི་སེམས་འདི་ང་བཅས་ཀྱི་རྒྱུད་ལུ་སྐྱེ་མ་ཚུགས་པའི་གི་དོན་དག་བཟུམ་ཅིག་འོང་མས། ད་དེ་ཨིན་མི་དེ་མདོ་སྡེ་རྒྱན་དང་དེ་ཚུ་ནང་ལུ་བཟུམ་ཅིག་འབད་བ་ཅིན་ད་མདོ་སྡེ་རྒྱན་གྱི་འགྲེལ་པ་ཅིག་ནང་ལུ་ཨིན་པས། དོན་དམ་པའི་སེམས་བསྐྱེད་པ་དེ་ས་དང་པོ་རབ་ཏུ་དགའ་བ་ལ་སོགས་པ་ཨིན་པས། དོན་དམ་བྱང་ཆུབ་ཀྱི་སེམས་ཟེར་མི་དེ་ས་དང་པོ་རབ་ཏུ་དགའ་བ་ཟེར་མི་དེ་གུ་ལས་སྐྱེ་ཞིནམ་ལས་ཐོབ་པས་ཟེར་མི་ཅིག་གསུངས་ཏེ་འདུག། འོང་ལགས་སོ། ད་དེ་ནང་ལུ་གནམ་མེད་ས་མེད་དེ་གི་བར་ན་གི་ཁྱད་པར་ད་ཨ་ནི་ལོ་རྒྱུས་གནམ་མེད་ས་མེད་གཏིང་ཟབ་དྲགས་དེ་ཚུ་གི་ལོ་རྒྱུས་བཤད་བཤད་གེ། ད་དང་པ་ང་བཅས་ཀྱིས་ཞུ་ཡང་མི་ཚུགས། གཉིས་པ་ང་བཅས་ར་ག་ར་ཏེ་དཔེ་ཆ་གནམ་མེད་ས་མེད་ཤུགས་སྦེ་མ་བཏང་ཉམས་ལེན་སྦོམ་སྦེ་འབད་མ་ཚུགསཔ་ད་ལུ་ད་དེ་ཚུ་གི་སྐོར་ལས་ཧ་གོ་ནི་ལཱ་ཁག་འདུག། ད་ས་མཚམས་དེ་ལས་ཨིན་ལོ་ཟེར་མི་ཚུ་ད་ལྟོ་ཚར་གཅིག་བཞག་གེ་ལགས། ལགས་སོ་ལགས། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཤིང་། སྐྱེ་རྒ་ན་འཆིའི་རྦ་རླབས་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་རྣམས་སྒྲོལ་བར་ཤོག།